བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཏེ་ཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་ཕུལ་མི་ཕུརབ་རྒྱལམ་དང་དབང་གསལ་སྤེལ་ཁང་ནང་ལས་བསྡུ་ཁ་བཅུག་མི་སློབ་དཔོན་ཐུགས་རྗེ་གི་ཧོངས་ཏོ་ལས་སྐུ་གཟུགས་བཟང་ཟེར་ཞུ་གེ། དང་པ་ར་བདུན་ཕྲག་གནས་ཚུལ་གཙོ་དོན་ནང་ལུ། མི་དབང་འབྲུག་རྒྱལ་བཞི་པ་མཆོག་ལུ་ཇ་པཱན་ལུ་ཡོད་པའི་གཞི་ཚོགས་ཅིག་གིས་སྤྱི་ལོ་2022ལོའི་Blue Planet Prize ཟེར་མི་རྒྱལ་སྤྱིའི་གཟེངས་བསྟོད་ཕུལ་ཏེ་ཡོདཔ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལཱ་གི་དམིགས་དོན་དང་གནས་སྟངས་ཆ་འདྲཝ་སྦེ་ཡོད་མི་ལྷན་ཁག་དང་ལས་སྡེ་ཚུ་གཅིག་ཁར་བསྡོམ་ནི་ཨིན་མས། བདེ་སྲུངཔ་ཚུ་གིས་ཟླཝ་གསུམ་མ་ལངམ་ཅིག་གི་ནང་འཁོད་ལུ་རྒྱལ་ཁབ་ནང་ལུ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ཚར་ཏེ་ཡོདཔ་ཨིན། མི་དབང་འབྲུག་རྒྱལ་བཞི་པ་མཆོག་ལུ་ཇ་པཱན་ལུ་ཡོད་པའི་ཨ་ས་ཧི་གི་ལཱསི་ཕའུན་ཌེ་ཤཱན་ཟེར་མི་གཞི་ཚོགས་ཀྱིས་སྤྱི་ལོ་2022ལོའི་Blue Planet Prize ཟེར་མི་རྒྱལ་སྤྱིའི་གཟེངས་བསྟོད་འདི་ཕུལ་ཏེ་ཡོདཔ་ཨིན། ཏེ་གཟེངས་བསྟོད་འདི་ཡང་མི་ངོ་རྐྱང་དང་ཡང་ན་ལས་སྡེ་གིས་འཛམ་གླིང་ནང་མཐའ་འཁོར་དང་འབྲེལ་བའི་དཀའ་ངལ་ཚུ་སེལ་ཐབས་འབད་ནི་ནང་ལུ་བརྩོན་ཤུགས་བསྐྱེད་མི་ལུ་བྱིནམ་ཨིན་མས། གཞི་ཚོགས་འདི་གིས་ལོ་ལྟར་བཞིན་དུ་ར་གཟེངས་བསྟོད་འདི་མི་ངོམ་གཉིས་ལུ་བྱིན་དོ་ཡོདཔ་ད་དུས་ཅི་གཟེངས་བསྟོད་ཐོབ་མི་གཞན་མི་ཅིག་འདི་ཡུ་ཨེསི་ལས་ཨིན་མི་མཁས་དབང་སི་ཊེ་ཕེན་ཀར་པེན་ཊར་ཨིན་མས། ཏེ་གཞི་ཚོགས་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་མི་དབང་འབྲུག་རྒྱལ་བཞི་པ་མཆོག་འདི་རྒྱལ་ཁབ་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་གནང་མི་ཨིན་ཟེར་བཀོད་དེ་འདུག། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱིས་མཐའ་འཁོར་ཉམས་སྲུང་འབད་ནི་དང་ཡུན་བརྟན་ཅན་གྱི་མི་སྡེ་དཔལ་འབྱོར་གོང་འཕེལ་བཏང་ནི་དེ་ལས་ལམ་སྲོལ་གོང་འཕེལ་དང་གཞུང་སྐྱོང་ལེགས་ལྡན་ལུ་གཙོ་རིམ་བཟུང་དོ་ཡོདཔ་ཨིན། འབྲུག་རྒྱལ་ཁབ་འདི་རྒྱལ་སྤྱིའི་ཉིང་དྲོད་ཐོན་སྤྲོད་ཀྱི་འཐུས་མི་སྦེ་འཛུལ་ནི་གི་དོན་ལུ་ཧ་ལམ་འཇམ་ས་སྤར་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་ཉིང་དྲོད་ཀྱི་ཐོན་སྤྲོད་འདི་ཡང་གཞུང་ཚུ་གི་བར་ན་སྒྲིག་བཀོད་ཀྱི་ཆིངས་ཡོད་པའི་ཚོགས་པ་ཅིག་ཨིནམ་ད་ཚོགས་པ་འདི་ལུ་འགྲོ་སོང་མར་ཕབ་འབད་དེ་ཉིང་དྲོད་ལས་བརྟེན་པའི་གློག་ཤུགས་ལག་ལེན་འཐབ་ནི་གི་འགན་དབང་ཡོདཔ་ཨིན་མས། ན་ཧིང་རྒྱལ་ཡོངས་ཚོགས་འདུ་གིས་རྒྱལ་སྤྱིའི་ཉིང་དྲོད་ཐོན་སྤྲོད་ཀྱི་གཞི་བཙུགས་ཀྱི་སྒྲིག་བཀོད་ཆིངས་ཡིག་གུ་ལུ་གསུང་གྲོས་གནང་བའི་ཤུལ་མ་གཟའ་མིག་དམར་གྱི་ཚེ་རྒྱལ་ཡོངས་ཚོགས་སྡེ་གིས་ཡང་ཆིངས་ཡིག་འདི་གུ་གསུང་གྲོས་གནང་མི་དང་བསྟུན་འཐུས་མི་མང་ཤོས་ཅིག་གིས་ར་རྒྱབ་སྐྱོར་ཚུ་ཡོདཔ་སྦེ་ཞུ་ཡི། རྒྱལ་སྤྱིའི་ཉིང་དྲོད་ཀྱི་ཐོན་སྤྲོད་འདི་རྒྱ་གར་དང་ཧྥ་རན་སི་རྒྱལ་ཁབ་གཉིས་མཉམ་འབྲེལ་འབད་དེ་གཞི་བཙུགས་འབད་དེ་ཡོདཔ་ད་དེ་ཡང་ཉིང་དྲོད་ལས་བརྟེན་པའི་གློག་ཤུགས་ཀྱི་ཐབས་ལམ་ཚུ་བཏོན་ཏེ་གནམ་གཤིས་འགྱུར་བ་ལུ་གདོང་ལེན་འབད་ཐབས་ལུ་ཨིན་མས། ཏེ་ཐོན་སྤྲོད་འདི་ཡང་སྤྱི་ལོ་2015ལུ་པེ་རིས་ལུ་སྦེ་འགོ་འདྲེན་འཐབ་མི་COP21ཟེར་མི་གནམ་གཤིས་འགྱུར་བའི་གནད་དོན་གྱི་ཐོག་ལུ་འཛམ་གླིང་སྤྱི་ཚོགས་མཐུན་སྒྲིལ་གྱི་འཆར་གཞི་ཅིག་སྦེ་བརྩམས་ཡོདཔ་ཨིན་མས། ཐོན་སྤྲོད་འདི་ཁ་ཙ་བསྟན་རྒྱས་བློན་པོ་གིས་རྒྱལ་ཡོངས་ཚོགས་སྡེ་ནང་ངོ་སྤྲོད་ཕུལ་ཡོདཔ་ད་དེའི་སྒང་ཚོགས་སྡེའི་འཐུས་མི་མང་ཤོས་ཅིག་གིས་ར་འབྲུག་རྒྱལ་ཁབ་འདི་ཐོན་སྤྲོད་འདི་གི་འཐུས་མི་སྦེ་འཛུལ་ནི་ནང་རྒྱབ་སྐྱོར་ཡོདཔ་སྦེ་ཞུ་སྟེ་ཡོདཔ་ཨིན། ཏེ་བློན་པོ་གིས་ཞུ་མི་ནང་ཐོན་སྤྲོད་འདི་ལས་བརྟེན་དམིགས་བསལ་གྱིས་ར་གནམ་དགུན་ལུ་ཆར་ཆུ་དཀོན་པའི་དུས་ཚོད་ཁར་རྒྱལ་ཁབ་ཀྱི་གློག་ཤུགས་བཏོན་ནི་ལུ་ཁེ་ཕན་འབྱུང་ནི་ཨིནམ་མ་ཚད་འཕྲུལ་རིག་དང་དངུལ་གྱི་འགྲོ་སོང་ཚུ་ཡང་མར་ཕབ་འབད་ཚུགས་ཟེར་ཨིན་མས། རྒྱལ་སྤྱིའི་ཉིང་དྲོད་ཐོན་སྤྲོད་གུ་འཛུལ་ཚུགས་པ་ཅིན་ཏེ་འདི་ནང་རྒྱལ་ཁབ་འདྲཝ་མ་འདྲཝ་ལེ་ཤ་ཡོད་ནི་འདི་གིས་ཏེ་ཁོང་གིས་ག་ར་གིས་ཅིག་རུབ་ནང་ཏི་རུ་ཅིག་ལེན་སྦེ་ཏེ་ང་བཅས་ཀྱི་ཊེཀ་ནི་ཀལ་ཨེ་སིས་ཊེནཊ་དང་ཕཱན་ཌིང་ཨེ་སིས་ཊེནཊ་འདི་ཚུ་ཐོབ་ཚུགས་པ་ཅིན་ཏེ་རྒྱལ་ཁབ་ལུ་ལེགས་ཤོམ་འོང་ནི་མས་ཟེར། ཏེ་འདི་གི་འཛུལཝ་ད་ཡང་འདི་ལུ་གནམ་མེད་ས་མེད་ཏེ་སྟབས་མ་བདེཝ་འདི་མིན་ནུག། དམིགས་ཡུལ་དང་འདི་ཚུ་ཡང་ང་བཅས་རྒྱལ་ཁབ་ཀྱི་དམིགས་ཡུལ་དང་འདི་ཚུ་ནང་ཐོནམ་མས། ཏེ་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་ལུ་ཡང་གནམ་མེད་ས་མེད་ཅིག་འདི་གིས་གནོདཔ་བཀལ་མི་ཚུགས་ནི་མས། ཏེ་ཐོན་སྤྲོད་འདི་ཚོགས་ཁང་འདི་ནང་གསུང་གྲོས་མ་གནང་བའི་ཧེ་མ་མི་སྡེ་དང་ལམ་སྲོལ་ཚོགས་ཆུང་གིས་བསྐྱར་ཞིབ་འབད་ཡོད་མི་དང་བསྟུན་ཚོགས་ཆུང་འདི་གིས་ཐོན་སྤྲོད་འདི་གི་འཐུས་མི་སྦེ་འཛུལ་བ་ཅིན་ཁེ་ཕན་མང་སུ་ཅིག་ཡོདཔ་སྦེ་མཐོང་ནུག། རྒྱལ་སྤྱིའི་ཉིང་དྲོད་ཐོན་སྤྲོད་ཀྱི་ལྟ་བ་ངོ་མ་འདི་ར་ལགས་ཅིག་སྡོད་ཁྱིམ་ཚུ་ས་གནས་ག་ཏེ་ཆགས་ཏེ་འབད་རུང་ར་ཏེ་ཁྱིམ་ནང་མེ་ཡོདཔ་བཟོ་ནི་འདི་ཨིན་མས་ཟེར་ཞུ་ནི། སྤྱིར་བཏང་འབྲུག་རྒྱལ་ཁབ་ནང་ལུ་ཤུལ་བརྟེན་གློག་ཤུགས་ལས་བརྟེན་པའི་གི་ཏེ་གློག་མེ་གི་ཁྱབ་འདི་ཏེ་ཡོདཔ་ཅིག་བརྒྱ་ཆ་99ལྷགཔ་སྦེ་ར་འདུག། ཨིན་རུང་ཏེ་ས་ཐག་རིང་ས་དང་མཐོ་ས་མཐའ་ཟུར་གྱི་ས་ཏེ་ས་ཡི་ཆགས་ཚུལ་དང་དེ་ལས་རང་བཞིན་གནས་སྟངས་ཀྱི་ཚད་འཛིན་གྱི་སྟབས་བདེཝ་མ་བདེ་བའི་གདོང་ལེན་ཚུ་ཏེ་ཉིང་དྲོད་ལས་བརྟེན་པའི་གི་ལས་འགུལ་ཚུ་གིས་ཕན་ཐོགས་སྦོམ་འབྱུང་ཚུགས་ནི་ཨིན་པའི་ཁར་དེ་ལས་མི་སྡེ་འཚོ་བའི་གནས་སྟངས་ཡང་ཡར་རྒྱས་བཏང་ཚུགས་པའི་གི་རེ་བ་བསྐྱེད་དེ་ཨིན་མས་ཟེར་ཞུ་ནི། དེ་བཞིན་འཐུས་མི་མང་ཤོས་ཅིག་གིས་ར་འབྲུག་རྒྱལ་ཁབ་འདི་ཐོན་སྤྲོད་འདི་གི་འཐུས་མི་སྦེ་འཛུལ་ནི་ལུ་རྒྱབ་སྐྱོར་ཡོདཔ་སྦེ་ཞུ་ཡོདཔ་ཨིན་རུང་གསུང་གྲོས་གནང་བའི་སྐབས་འཐུས་མི་ལ་ལུ་ཅིག་གིས་དྲི་བ་ཚུ་བཀོད་དེ་དོགས་སེལ་གནང་དགོཔ་སྦེ་ཡང་ཞུ་ཡི། དེ་ཡང་འཐུས་མི་མང་ཤོས་ཅིག་གིས་ར་མཇུག་ལས་མཇུག་སུ་ལས་འགུལ་ཚུ་སྒེར་སྡེ་ལུ་སྤྲོད་ནི་གི་འོས་འབབ་ཚུ་ག་དེ་སྦེ་ཡོད་ག་ཟེར་བའི་དྲི་བ་ཚུ་ཞུ་སྟེ་ཡོདཔ་ཨིན། ད་རེས་རྒྱལ་སྤྱིའི་ཉིང་དྲོད་ཀྱི་ཐོན་སྤྲོད་འདི་ལུ་རྒྱལ་ཁབ་100ལྷགཔ་ཅིག་གིས་མཚན་རྟགས་ཚུ་བཀོད་དེ་ཡོད་ས་ལས་རྒྱལ་ཁབ་80ལྷགཔ་ཅིག་གིས་དགོས་མཁོ་ཆེ་བའི་ཡིག་ཆ་དང་རྒྱབ་སྣོན་ཚུ་བཙུགས་ཚར་ཏེ་སྦེ་འདུག། ཏེ་རྒྱལ་ཡོངས་ཚོགས་སྡེ་གིས་ཐོན་སྤྲོད་འདི་མགྱོགས་པ་ར་ཚོགས་རྒྱན་བཙུགས་ཏེ་ཆ་འཇོག་གནང་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཟའ་མིག་དམར་གྱི་ཚེ་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་ཡིག་2021ཅན་མའི་ལེའུ་གཉིས་པའི་དོན་ཚན་26པ་དང་27པ་གུ་ལུ་གསུང་གྲོས་འཕྲོ་མཐུད་དེ་གནང་བའི་སྐབས་དོན་ཚན་དེ་གཉིས་འདི་བཏོན་བཏང་ཡི། དེ་ཡང་དཔྱད་ཡིག་དེ་ནང་ལུ་ནགས་ཚལ་ནང་གི་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་གི་དོན་ལུ་ལག་ལེན་འཐབ་མི་སྣུམ་འཁོར་དང་སེམས་ཅན་ཚུ་འཕྱོག་བཞག་དགོཔ་སྦེ་བཀོད་དེ་ཡོད་ནི་དེ་གིས་ཨིན་མས། ཏེ་འཐུས་མི་ཚུ་གིས་བཀོད་མི་ནང་ལཱ་འབད་མི་མི་ངོམ་དེ་ལུ་ར་ཉེས་བྱ་དང་ཉེས་ཁྲིམས་ཚུ་བཀལ་ཞིནམ་ལས་སྐྱེལ་འདྲེན་འབད་ནི་དང་དེ་ནང་ལག་ལེན་འཐབ་མི་སྣུམ་འཁོར་དང་ལག་ཆ་དེ་ལས་འཕྲུལ་ཆས་ཚུ་གཞུང་བཞེས་འབད་དགོཔ་མིན་འདུག་ཟེར་ཨིན་མས། དཔྱད་ཡིག་དེ་གི་ལེའུ་གཉིས་པའི་དོན་ཚན་26པ་དང་འཁྲིལ་བ་ཅིན་ཁྲིམས་འགལ་གྱི་ཐོག་ལས་ནགས་ཚལ་ཐོན་སྐྱེད་བཏོན་འབག་ནི་ནང་ལུ་གཡོག་བཀོལ་མི་སྒོ་ནོར་སེམས་ཅན་ཚུ་བཙན་ལེན་འབད་དེ་གནོད་འགེལ་དེ་འབྲེལ་ཡོད་ནགས་ཚལ་ཡིག་ཚང་དང་གཅིག་ཁར་ཐོ་བཀོད་འབད་དེ་ཚར་ཞིནམ་ལས་བཙན་ལེན་འབད་བའི་སྒོ་ནོར་སེམས་ཅན་དེ་རྫུན་སྒྲིག་འབད་དགོ་ཟེར་བཀོད་དེ་འདུག། དེ་ལུ་གནས་ཚུལ་བློན་པོ་གིས་བཀོད་མི་ནང་ནགས་ཚལ་གྱི་ཐོན་སྐྱེད་བཏོན་མི་མི་ངོམ་དེ་ར་འཛིན་བཟུང་འབད་ཞིནམ་ལས་དེ་དང་བསྟུན་པའི་གི་ཉེས་བྱ་བཀལ་ནི་མ་གཏོགས་གཞན་ཁེ་ཕན་ག་ཅི་ཡང་མིན་འདུག་ཟེར་ཨིན་མས། ང་བཅས་ཀྱིས་ཏེ་བཙན་ལེན་འབད་དེ་སྦེ་བཞག་པའི་གི་ནམ་དུས་འདི་ནང་ལུ་ཏེ་བཞེས་སྒོ་ཟེར་ཏེ་རྩྭ་དང་ཆུ་ཟེར་དུས་ཚོད་ཁར་ཐོབ་ནི་མེད་པའི་སྒང་ལས་ཏེ་སེམས་ཅན་ལུ་ཏེ་དུམ་གྲ་ཅིག་ང་བཅས་ཀྱིས་ཏེ་ཁེ་དབང་ལུ་ཏེ་ཐོབ་མི་ཕོག་ག་ཟེར། ཏེ་འདི་བཞག་དགོ་པའི་གི་དོན་ཚན་འདི་མེན། ཏེ་བཞག་པ་ལས་བརྟེན་ཏེ་སྦེ་འདི་གི་ཁེ་ཕན་ཅིག་ཐེབས་སྒྲུབ་བྱེད་ཅིག་ཐེབས་ག་ཅི་ཐོན་ཚུགས་ག་ཟེར་མི་འདི་ཏེ་ང་བཅས་ར་ད་རེས་ནཱ་གསུང་གྲོས་གནངམ་ད་ལུ་ཏེ་ལེགས་ཤོམ་སྦེ་ཐུགས་བསམ་བཞེས་དགོཔ་གལ་ཆེ། ད་ཨ་ནི་འབད་ནི་འདི་དོན་ཚན་26པ་འདི་ང་གིས་འབད་བ་ཅིན་འདི་ནང་ལུ་འོས་འབབ་མེདཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི། སྟག་དང་གཡག་དེ་ལས་ད་ནངས་པ་རོགས་མར་ལས་མར་འབད་བ་ཅིན་གླངམོ་ཆེ་འདི་ཚུ་ཡང་དུམ་གྲ་རེ་ལཱ་འབད་འབདཝ་ད་ད་འདི་ནང་གཅིག་གཉིས་ཀྱི་ལོ་རྒྱུས་མེན་པས་པ་ལགས་སེམས་ཅན། ཏེ་ཨ་ནི་སྦེ་འབད་འབདཝ་ད་ལུ་སྒོ་ནོར་གྱི་སེམས་ཅན་ཨིན་པས། འདི་ནགས་ཚལ་གྱིས་འཛིན་བཟུང་འབད་འབད་ཕར་ཁོང་ར་གིས་ཕར་ལུ་བསྐྱལ་ཐོ་བཀོད་འབད་འབད་འབད་ཚར་བའི་བར་ན་ལུ་ཏེ་གུད་འདི་ད་ནགས་ཚལ་ལས་ཁུངས་ལུ་ར་ཨིནམ་བཟུམ་སྦེ་མཇལཝ་མས་ལགས། ཏེ་ཨ་ནི་སྦེ་འབད་འབད་འབདཝ་ད་ལུ་དོན་ཚན་འདི་འདི་ནང་མེད་པ་མེད་དེ་སྦེ་ཡར་སོང་པ་ཅིན་འདི་ཏེ་བཅའ་ཁྲིམས་འདི་ལུ་གུད་ག་ནི་ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་འཐུས་མི་ཚུ་གིས་འབད་བ་ཅིན་དོན་ཚན་27པ་དང་འཁྲིལ་བ་ཅིན་ནགས་ཚལ་གྱི་ལས་བྱེདཔ་ལུ་ནགས་ཚལ་གྱི་གནོད་འགེལ་འཐབ་ནི་ནང་ལག་ལེན་འཐབ་མི་སྣུམ་འཁོར་དང་ལག་ཆས་དེ་ལས་འཕྲུལ་ཆས་ཚུ་གཞུང་བཞེས་གནང་ནི་གི་དབང་ཚད་ཡོད་ཟེར་བཀོད་དེ་ཡོད་མི་དེ་ཡང་དགོཔ་མིན་འདུག་ཟེར་ཞུ་ཡི། ཏེ་གནད་དོན་དེ་གི་ཐོག་ལུ་ཁ་སྨད་ལུ་ན་ན་གི་འཐུས་མི་གིས་འབད་བ་ཅིན་མི་ངོམ་ག་འབད་རུང་ཅིག་གིས་ནགས་ཚལ་ནང་ལས་ཤིང་དེ་ཚུ་དྲས་ཚར་བའི་ཤུལ་ཉེས་བྱ་དང་ཉེས་ཁྲིམས་ཚུ་ཕོགཔ་མ་ཚད་དྲས་ཚར་མི་གི་ཤིང་དེ་ཚུ་ཡང་གཞུང་བཞེས་འབད་དོ་ཡོདཔ་ལས་དེ་ནང་ལག་ལེན་འཐབ་མི་ཅ་ཆས་དང་འཕྲུལ་ཆས་ཚུ་གཞུང་བཞེས་འབད་དགོཔ་མིན་འདུག་ཟེར་ཞུ་ཡི། ཡང་ཅིན་སེཕ་ཊི་ལུ་ཧིང་སངས་འབད་ཞིནམ་ལས་ཏེ་ཉེས་ཁྲིམས་བཀལ། ཏེ་བཀལ་ཞིནམ་ལས་ཡང་དོ་རུང་ཡང་འདི་ཏེ་འབག་མི་གི་སྣུམ་འཁོར་དེ་ལས་འདི་ཤིང་བརྡབ་ནི་གི་དོན་ལས་ཏེ་ད་པ་ཝར་ཅེན་སོ་སྟ་རི་ཏོག་ཙེ་འདི་ཚུ་ལག་ལེན་འཐབ་ཨིན་པས། འདི་ཚུ་དང་བཅས་པའི་ག་ར་ཏེ་ད་གཞུང་བཞེས་འབད་དགོ་པ་ཅིན་ཏེ་དེ་འདི་ནགས་ཚལ་ལུ་གནམ་མེད་ས་མེད་ནགས་ཚལ་འགོ་དཔོན་འདི་ཚུ་ལུ་ཏེ་ད་དེ་ནང་ལུ་ཏེ་ད་དབང་ཚད་སྦོམ་སྦེ་ར་ཕུལ་ད་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་ནགས་ཚལ་འགོ་དཔོན་རྐྱངམ་གཅིག་གིས་ཏེ་སྟབས་བདེ་སྡུག་མ་གཟིགས་པར་འབད་ཞིནམ་ལས་ང་བཅས་ར་མི་སེར་འདི་ཚུ་གི་སྟབས་བདེ་སྡུག་དང་སྐྱིད་སྡུག་ཡང་གཟིགས་དགོཔ་ཁག་ཆེ་ནི་མས། གཞན་མི་གི་ཅ་ནམ་འདི་ཚུ་འདི་ང་འབད་དེ་འབད་རུང་ཡང་ད་ཅི་གོང་ལས་ཞུ་མི་གི་མཉམ་རོགས་འདི་ཚུ་ཞུ་བཟུམ་སྦེ་ཏེ་འདི་ནང་ལུ་ཏེ་ལོག་འདི་ར་འདི་ཏེ་ད་གཞུང་དབང་འབད་དགོཔ་མིན་ནུག་ཟེར། ཏེ་ལོག་སྤྲོད་ད་པ་བཏུབ་པས་ཟེར། གཙོ་བོ་ར་ཁག་ཆེ་ཏོག་ཏོ་འདི་ར་ཕར་ཁྲིམས་འགལ་གྱི་ལཱ་འབད་མི་ལུ་ཉེས་བྱ་དང་ཉེས་ཁྲིམས་བཀལ་དགོ་པས་ལགས། ཏེ་ཨ་ནེམ་ཅིག་གིས་ལཱ་འཐུས་ཡི་ཟེར། ཏེ་བར་ལམ་ཅིག་སྦེ་ཡོད་ཚད་མེད་ཚད་རང་གི་བསམ་པ་བཟོ་བཟོ་ར་ལགས། པགས་ཀོ་བཤུབས་ཏེ་སྦེ་ཟེར་དགོཔ་མིན་འདུག། འཐུས་མི་ཚུ་གིས་དོན་ཚན་དེ་གཉིས་གུ་གསུང་གྲོས་ཚུ་རྒྱས་ཤིང་རྒྱས་པ་སྦེ་ར་གནང་བའི་ཤུལ་ལུ་ཕྱག་ཡར་སེང་གི་ཐོག་ལས་དོན་ཚན་དེ་བཅའ་ཡིག་དེ་ནང་ལས་བཏོན་བཞག་ནི་སྦེ་ཆ་འཇོག་མཛད་གནང་ཡི། ད་རུང་རྒྱལ་ཡོངས་ཚོགས་འདུ་གིས་གཞན་མི་དོན་ཚན་ཚུ་ཡང་འཕྲོ་མཐུད་དེ་ར་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་བང་ལ་དེཤ་དང་རྒྱ་གར་ལུ་རྡོ་ཕྱིར་ཚོང་འཐབ་ནིའི་དོན་ལུ་ས་གོ་ཐེབས་དག་པ་ཅིག་ཐོབ་ནི་ཨིན་མས། དེ་ཡང་གཟའ་སྤེནམ་ལུ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་གྱི་སྐབས་བརྟན་གཡོ་བློན་པོ་གིས་གསལ་ཞུ་ཕུལ་ཡི། ཏེ་བློན་པོ་ལོག་ནཱཐ་ཤར་མ་གིས་ཞུ་མི་ནང་དེ་ལས་བརྟེན་ཏེ་ད་རེས་སྟབས་མ་བདེཝ་ཡོད་མི་ཚུ་སེལ་ནི་ལུ་ཕན་ཐོགས་འོང་ཟེར་ཨིན་མས། དུབ་རི་གི་ས་གོ་རྐྱངམ་གཅིག་གིས་མི་བཏུབ་པས་ཟེར་ཇོ་གི་གོ་པ་དང་པཱན་ཌུ་ཟེར་མ་ཆུ་ལས་འབད་བ་ཅིན་ཨ་ནི་གཉིས་ཏེ་རྒྱ་གར་རྒྱལ་ཁབ་དང་གཅིག་ཁར་ཁ་སླབ་སྦེ་འདི་ནང་ལས་ད་ཁོ་གིས་ཆ་རོགས་འབད་ནི་སྦེ་ཏེ་མར་གུ་ཝ་ཊི་གི་ཡིག་ཚང་གིས་སྦེ་འབད་དོ་ཟེར་ཞུ་ནི་སྦེ་ལགས། འདི་ནང་ལས་ང་བཅས་བཏང་ཚུགས་ལགས། དེ་ལས་མར་བང་ལ་དེཤ་སའིཌ་ནང་འབད་བ་ཅིན་ཐོན་ས་ཡང་ནཱ་ར་ཡན་གཱནཇ་ཌ་ཀ་ནང་ཨིན་པས་ལགས། ད་རེས་འབདཝ་ད་ང་བཅས་ཀྱིས་པོརཊ་བཞི་ལྔ་དེ་ཅིག་ཐེབས་འབག་ནཱ་ཁོམ་ཐོབ་ཅི་ཟེར་ཞུ་ནི་ལགས། ཨ་ནི་གིས་ཡང་ཏེ་གནམ་མེད་ས་མེད་ཁེ་ཕན་འབྱུང་ཟེར་ཞུ་ནི་སྦེ་ཨིན་ལགས། གཞུང་གི་ས་མཚམས་འཛུལ་སྒོ་ཚུ་ལོག་སྟེ་སྒོ་ཕྱེ་ནིའི་ཐད་ལུ་རྒྱལ་ཡོངས་ནད་ཡམས་ལས་བྱེད་ཚོགས་ཆུང་གིས་ནད་ཡམས་ཀྱི་ཉེན་ཁ་མེད་ཟེར་སླབ་ད་ལུ་རྐྱངམ་ཅིག་གཞུང་གིས་ཆ་གནས་མཛད་འོང་ཟེར་ཨིན་མས། ཕྱི་འབྲེལ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་གིས་ཞུ་མི་ནང་ནད་ཡམས་ལུ་བརྟེན་པའི་ཉེན་ཁ་དེ་ད་ལྟོ་ཡང་མ་ཞི་བར་ཡོད་ཟེར་ཨིནམ་ད་ས་མཚམས་སྒོ་ཕྱེ་ནི་དེ་ནད་ཡམས་ཀྱི་གནས་སྟངས་ལུ་རག་ལས་འོང་ཟེར་ཨིན་མས། རྒྱལ་ཡོངས་ཚོགས་འདུ་ནང་ལུ་དྲི་བཀོད་བྱ་རིམ་གྱི་སྐབས་ཁ་སྨད་ལུ་ན་ནའི་འཐུས་མི་གིས་ཕྱི་འབྲེལ་བློན་པོ་ལུ་ས་མཚམས་འཛུལ་སྒོ་ཚུ་ནམ་སྒོ་ཕྱེ་ནི་ཨིན་ན་ཟེར་དྲི་བ་ཞུ་ཡི། མང་ཤོས་ཅིག་ར་སླབ་མས། ད་དེ་ཚུ་ད་དུས་ད་རུང་ཡང་བཏུབ་པས་ཟེར། དེ་འབདཝ་ད་ང་བཅས་རའི་ཡར་བྱང་ཁ་ཐུག་གི་རྒྱལ་ཁབ་འདི་གཟིགས་པ་ཅིན་ད་ལྟོ་ཡང་འགྲོ་འགྲུལ་བཀག་དམ་འདི་ཚུ་དམ་དྲག་སྦེ་ར་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ང་ར་གིས་ཞུ་དགོ་མི་འདི་གཙོ་བོ་ར་དེ་ཚུ་ག་ར་དབྱེ་བ་ལེགས་ཤོམ་སྦེ་དཔྱད་མི་འདི་ ཏེ་ལེགས་བཅོས་ཚོགས་ཆུང་ཡོད་ལགས། གསོ་བའི་མཁས་མཆོག་ཚུ་གིས་ལེགས་ཤོམ་སྦེ་ཏེ་ང་བཅས་ནཱ་གི་ཐོ་འདི་ཚུ་མཇལ། ཉེན་ཁ་ཡོད་ག་མེད་ག་ལེགས་ཤོམ་སྦེ་གཟིགས་ཞིནམ་ལས་ཏེ་མེདཔ་འདྲཝ་ཅིག་འབད་བ་ཅིན་ཏེ་ད་བདུན་ཕྲག་གཅིག་གཉིས་རེ་ཅིག་ནང་ཡང་རོགས་དགོཔ་ཅིག་ནི་གི་ཡང་ཅིན་མནོ་བ་ཡང་གནང་ག་ཡང་མི་ཤེས་ལགས། ད་རུང་བློན་པོ་གིས་ཞུ་མི་ནང་ནད་གཞི་ཐོབ་མི་གི་གྱངས་ཁ་འདི་མར་ཕབ་འགྱོ་སྟེ་ར་ཡོད་རུང་ནད་གཞི་ཀོ་བིཌ་19ལུ་བརྟེན་པའི་ཉེན་ཁ་འདི་ཆེ་སུ་སྦེ་ར་ཡོད་ཟེར་ཨིན་མས། རྒྱལ་ཁབ་མང་ཤོས་ཅིག་ནང་ར་ཞི་སྟེ་ཡར་སོང་སྟེ་ར་འབད་རུང་ད་ལྟོ་ཡང་གནམ་མེད་ས་མེད་ཉེན་ཁ་འདི་མ་རྫོགས་ཟེར་ཞུ་ནི་སྦེ་ཨིན་ལགས། ཏེ་དཔེ་སྦེ་ཞུ་བ་ཅིན་ཁ་ཙ་གི་གནས་ཚུལ་ནང་གཟིགས་པ་ཅིན་ཏེ་ནད་འབུབ་གསརཔ་BA.4ཟེར་མི་དང་BA.5ཟེར་མི་ཅིག་ཏེ་གསརཔ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཞིབ་འཚོལ་དང་འཁྲིལ་བ་ཅིན་ཏེ་ད་རེས་ཀྱི་ཡོད་མི་བ་ཡང་ཏེ་གནམ་མེད་ས་མེད་མགྱོགས་དྲགས་སྦེ་སྤེལ་ཡི་ཟེར། ཨ་ནི་འབད་ནི་འདི་གིས་ད་ལྟོ་ཡང་ཉེན་ཁ་འདི་ཡོད་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ནང་དེ་ནང་ལས་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་ཨ་ལུ་ལོ་5གི་འོག་འཇུག་ཚུ་ད་ལྟོ་ཡང་ཁབ་རྐྱབ་མ་ཚར་ཟེར་ཞུ་ནི་སྦེ་ཨིན། བློན་པོ་གིས་ཞུ་མི་ནང་ཉིནམ་ལྔ་གི་རིང་ཨིན་ཅི་མིན་ཅི་ཟུར་བཞག་ནང་སྡོད་དགོ་པའི་ལམ་ལུགས་འདི་མེདཔ་སྦེ་བཟོ་ནི་འདི་ཡང་ནད་ཡམས་འདི་གི་ཉེན་ཁ་ལུ་ར་རག་ལས་ཟེར་ཨིན་མས། ཁ་སྨད་ལུ་ནཱ་གི་འཐུས་མི་གིས་ཞུ་མི་ནང་ས་མཚམས་འཛུལ་སྒོ་ཚུ་སྒོ་བསྡམ་མི་དང་ཨིན་ཅི་མིན་ཅི་ཟུར་བཞག་ནང་ལུ་སྡོད་དགོ་པའི་ལམ་ལུགས་ཚུ་ལས་བརྟེན་ཅ་རྣམས་ཀྱི་གོང་འཛེགས་ཏེ་ཡོད་པའི་ཁར་རྒྱལ་ཁབ་ནང་ལུ་ལྟ་བཤལཔ་འོང་ནི་ལུ་ཡང་ཐོ་ཕོག་སྟེ་ཡོད་ཟེར་ཨིན་མས། འབྲུག་རྒྱལ་ཁབ་ཀྱི་ས་མཚམས་འཛུལ་སྒོ་ཚུ་སྤྱི་ལོ་2021གི་སྤྱི་ཟླ་གསུམ་པའི་ནང་ལས་བསྡམས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། གཞུང་གིས་བསམ་རྩེ་ལས་ཧཱ་ཚུན་གྱི་གཞུང་ལམ་འདི་རྒྱ་སྐྱེད་འབད་ནི་དང་ཐུང་སུ་བཟོ་ནི་གི་དོན་ལུ་ལཱ་ཚུ་འབད་བའི་བསྒང་ར་འདུག། ཏེ་དེ་སྔོན་བློན་པོ་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་བསམ་རྩེ་རྩིས་འདི་གཞན་མི་རྫོང་ཁག་ཚུ་ནང་ལས་ཡང་ཕྱི་ལས་ཅ་ཆས་ནང་འདྲེན་འཐབ་སའི་འཛུལ་སྒོ་ཚུ་སྒོ་ཕྱེ་ནི་གི་དོན་ལུ་བལྟ་བའི་བསྒང་ར་ཡོད་ཟེར་ཞུ་ནུག། གནད་དོན་འདི་ཡང་གཟའ་སྤེན་པ་གི་ཚེ་རྒྱལ་ཡོངས་ཚོགས་འདུ་ནང་ལུ་དྲི་བཀོད་ལས་རིམ་གྱི་སྐབས་ལུ་དེ་སྔོན་བློན་པོ་གིས་ཞུ་བ་ཕུལ་ཡི། བསམ་རྩེ་ཕུན་ཚོགས་དཔལ་རི་འདེམས་ཁོངས་ཀྱི་འཐུས་མི་གིས་བསམ་རྩེ་ལས་ཧཱ་ཚུན་གྱི་གཞུང་ལམ་འདི་ཕྱི་ལས་ཅ་ཆས་ནང་འདྲེན་འབད་ནི་ནང་ཡང་ལྷན་ཐབས་འབད་ཚུགས་ནི་ཨིནམ་ལས་གཞུང་གིས་གཞུང་ལམ་འདི་རྒྱ་སྐྱེད་འབད་ནི་གི་དོན་ལུ་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་ཡི། ཏེ་ད་རེས་འབྲུག་གཞུང་གིས་རྒྱ་གར་རྒྱལ་ཁབ་མ་གཏོགས་གཞན་མི་རྒྱལ་ཁབ་ཚུ་དང་གཅིག་ཁར་ཚོང་འབྲེལ་གྱི་ཆིངས་ཡིག་མེདཔ་ཨིན་མས། ཕུན་ཚོགས་གླིང་ལས་འབདཝ་ད་འདི་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་དང་པ་ར་ད་ཕུན་ཚོགས་གླིང་འདི་གནམ་མེད་ས་མེད་ད་སྒོ་དོག་དྲགས་འབདཝ་ད་ད་སྟབས་མ་བདེཝ་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། གཉིས་པ་འབདཝ་ད་ག་དེམ་ཅིག་ཕུན་ཚོགས་གླིང་ལས་ཐིམ་ཕུག་ཚུན་ཚོད་ཀྱི་འཁོར་ལམ་མེདཔ་འགྱོ་བ་ཅིན་ད་གཞན་འཁོར་ལམ་སྦོ་ལོགས་ཁ་ལས་ད་ཅ་ཆས་འདི་ཚུ་ཐིམ་ཕུག་བསྐྱལ་ནི་གི་དོན་ལུ་མིན་འདུག་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་ཞུ་མི་ནང་གཞུང་ལམ་འདི་གིས་རྫོང་ཁག་འདི་གཉིས་ཀྱིས་མ་དོ་བར་གཞན་མི་མི་སེར་ཚུ་ལུ་ཡང་ཕན་ཐོགས་འབྱུང་འོང་ཟེར་ཨིན་མས། དེ་ལུ་བསྟན་རྒྱས་བློན་པོ་གིས་གཞུང་ལམ་འདི་ཁག་ཆེ་ཏོག་ཏོ་ཨིན་ཟེར་ཨིནམ་ད་དེ་གིས་སྦེ་ད་རེས་གཞུང་ལམ་འདི་འོད་ཟེར་སྒང་དང་དགའ་སྐྱིད་གླིང་གི་བར་ན་རྒྱ་སྐྱེད་འབད་ནི་དང་རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཞུ་ཡི། ད་རུང་བློན་པོ་གིས་འཁོར་ལམ་འདི་ཐུང་ཀུ་བཟོ་ནི་གི་འཆར་གཞི་ཡང་ཡོད་ཟེར་ཨིན་མས། རྫོང་ཁག་གི་ད་རེས་གསར་སྦེ་འབད་བའི་བསྒང་ཡོད་ལགས། ད་འདི་ཀི་ལོ་མི་ཊར་ལས་བཅད་པ་ཅིན་23དེ་ཅིག་གི་ཐུང་ཀུ་འགྱོ་ཚུགས་པ་ཅིན་འདི་དེ་ལས་བསམ་རྩེ་དང་ཧཱ་གི་འཁོར་ལམ་གྱིས་འདི་ང་བཅས་རྒྱལ་ཁབ་ལུ་ཕན་ཐོགས་ར་ཐོགས། ཏེ་ཨལ་ཊར་ནེཊ་རུཊ་སྦེ་ནཱ་རྫོང་དང་ལོ་ཁ་ཐུག་གི་ཨལ་ཊར་ནེཊ་རུཊ་སྦེ་འདི་གིས་ཕན་ཐོགས་ར་ཐོགས། འདི་ལུ་ག་དེ་སྦེ་འབད་རུང་ཚུ་བཏོན་ནི་གི་འཆར་གཞི་ཡོད་ཟེར་ཞུ་ནི། ད་རུང་བསྟན་རྒྱས་བློན་པོ་གིས་ངང་ལམ་དང་བསམ་རྩེ་དེ་ལས་དགེ་ལེགས་ཕུག་བརྒྱུད་དེ་ཅ་ཆས་ནང་འདྲེན་འབད་ནི་གི་འཆར་གཞི་ཡོད་ཟེར་ཞུ་ཡི། ད་གཞན་ཁ་རྒྱལ་ཁབ་ནང་ལས་ཕར་འབག་མི་གི་ཏེ་ནང་འདྲེན་འབད་མི་གི་ཅ་ལ་འདི་འདི་ག་ར་ནང་ལས་འབག་འོང་ཚུགསཔ་བཟོ་དགོཔ་འདི་ཁག་ཆེ་ལགས། ཏེ་འདི་འབད་ནི་འདི་གིས་ང་བཅས་ད་བེང་ལ་དེཤ་ལས་ཡང་ང་བཅས་ར་གི་གཞན་ཁ་རྒྱལ་ཁབ་ལས་འབག་འོང་མི་གི་ཅ་ལ་ཐརཌ་ཀན་ཊི་གི་ཅ་ལ་བེང་ལ་དེཤ་ནང་ལས་ཡང་འབག་འོང་ཚུགས་པའི་གི་ཏེ་ལས་རིམ་འདི་ཚུ་སྒྲིག་བསྒང་འབདཝ་ད་འདི་གིས་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ང་བཅས་ད་ལྟོ་འབྲེལ་བ་ཡོད་མི་གི་ལྷན་ཁག་ཅིག་འབད་བ་ཅིན་ཕྱི་འབྲེལ་ལྷན་ཁག་ཅིག་ཨིན་པས། འདི་ཚུ་དང་གཅིག་ཁར་ཁ་སླབ་ཞིནམ་ལས་ཏེ་ང་བཅས་ར་ཕར་རྒྱ་གར་གཞུང་དང་གཅིག་ཁར་ཡང་ཁ་སླབ་ནི་སྦེ་གྲ་སྒྲིག་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་བསྟན་རྒྱས་བློན་པོ་གིས་ཞུ་མི་ནང་རྒྱལ་ཁབ་ནང་ལུ་ཕྱི་ལས་ཅ་ཆས་ནང་འདྲེན་འདི་ཕུན་ཚོགས་གླིང་འཛུལ་སྒོ་ནང་ལས་རྐྱངམ་ཅིག་ཡོད་མི་འདི་ཡང་དེ་སྒང་རྒྱལ་ཁབ་ནང་ལུ་ནང་འདྲེན་དེ་ཅིག་ར་ཐོབ་དོ་མེད་ནི་དེ་གིས་ཨིན་མས་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ནད་ཡམས་ཀྱི་གནོད་པ་བྱུང་སྟེ་ཡོད་མི་སྒེར་གྱི་ལས་སྡེ་ཚུ་ལོག་སྟེ་ཡར་དྲག་གཏང་ནི་གི་དོན་ལུ་དངུལ་ཁང་ནང་ལས་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་ཚུ་མར་ཕབ་འབད་དགོཔ་ཨིན་མས། གནད་དོན་འདི་ཡང་གཟའ་པ་སངས་ལུ་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གིས་རྒྱལ་ཡོངས་འཆར་དངུལ་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་བའི་སྐབས་ལུ་གྲོས་འདེབས་ཕུལ་ཡི། ཏེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འབད་བ་ཅིན་གཞུང་གི་སྐྱིན་འགྲུལ་གྱི་སྐྱེད་མཐོ་སུ་སྦེ་ཡོད་མི་དེ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་གསུང་གྲོས་གནང་དགོཔ་ཨིན་མས། ད་རེས་ཡང་རྒྱལ་ཡོངས་ཚོགས་འདུ་ནང་ལུ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་རྩིས་ལོ་2022དང་23གྱི་རྒྱལ་ཡོངས་འཆར་དངུལ་བསྐྱར་ཞིབ་སྙན་ཞུ་ཕུལ་མི་གུ་ལུ་གསུང་གྲོས་འཕྲོ་མཐུད་དེ་གནང་ཡི། ཏེ་ཁ་ཙ་ཚོགས་ཆུང་གིས་རྒྱལ་ཡོངས་འཆར་དངུལ་བསྐྱར་ཞིབ་སྙན་ཞུ་གུ་ཞིབ་ཐོ་ཁག་བཞི་དང་གྲོས་འདེབས་ཁག་ལྔ་ཕུལ་ཡོདཔ་ཨིན་མས། གྲོས་འདེབས་ག་ར་ཆ་འཇོག་མཛད་གནང་སྟེ་ཡོད་རུང་ད་རུང་ཚོགས་ཆུང་ལུ་བཟོ་གྲྭ་དང་ཞབས་ཏོག་ལས་སྡེ་གི་འོག་ལུ་གྲོས་འདེབས་གསརཔ་ཅིག་བཙུགས་དགོཔ་སྦེ་ཨིན་མས། ད་རུང་ཚོགས་ཆུང་གིས་སྒེར་དང་ལྟ་བཤལ་གྱི་ལས་སྡེ་གོང་འཕེལ་གཏང་ནི་གི་དོན་ལས་ལྟ་བཤལཔ་དང་ཕྱིའི་ལས་མི་མང་སུ་སྦེ་འོང་ནི་གི་དོན་ལུ་སྒྲིག་གཞི་ཚུ་ཡངས་ཆག་འབད་དགོ་པའི་གི་གྲོས་འདེབས་ཕུལ་ཡི། ཨིན་རུང་འཐུས་མི་མང་ཤོས་ཅིག་གིས་ར་གཞུང་གིས་སྒེར་སྡེ་གོང་འཕེལ་གྱི་དོན་ལུ་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ར་མར་ཕབ་འབད་དགོཔ་འདུག་ཟེར་ཞུ་ཡི། ཏེ་གྲོས་འདེབས་གསརཔ་འདི་ད་རེས་ཚོགས་ཆུང་གི་ཁྲི་འཛིན་གྱིས་གསལ་ཞུ་ཕུལ་ཡོདཔ་ཨིན། ལེན་ཌིང་རེཊ་ཨིན་མས་ལགས། ཏེ་འདི་ནང་ལུ་གཙོ་བོ་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཚད་རྩིས་འདི་ཨ་ནེམ་ཅིག་བཟོ་ཟེར་ཏེ་དེ་སྦེ་བཀའ་གནང་མི་གི་སྲོལ་མིན་འདུག་ཟེར། ཨིན་རུང་ཡང་དམའ་ཤོས་འདི་ཨ་ནཱ་ལས་བཏང་ད་ཨ་ནེམ་ཅིག་ལས་མར་འགྱོ་ནི་མེད་ཟེར་མི་ཅིག་འདི་ཏེ་གཞི་གསུམ་གྱི་ཐོག་ལུ་གཞི་བཞག་སྟེ་གིས་སྦེ་ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་དེ་སྦེ་བཟོཝ་ཨིན་མས་ཟེར་ལགས། ཏེ་ཨ་ནི་བཟོ་ཞིནམ་ད་འདི་གི་ཐོག་ཁ་ལས་ཡར་ད་འདི་ག་དེམ་ཅིག་བཀལ་ནི་ཨིན་ན་འདི་དེ་ལས་རང་རང་སོ་སོ་གི་དངུལ་འབྲེལ་གྱི་ལས་སྡེ་ཚུ་གིས་ཁོང་ར་གིས་བལྟ་ཞིནམ་ད་ཡར་བཀལཝ་ཨིན་པས་ཟེར་ལགས། ད་རུང་ཚོགས་ཆུང་གིས་དངུལ་འབྲེལ་ལས་སྡེ་ཁག་ཚུ་གིས་སྐྱིན་འགྲུལ་གྱི་གཏམ་གྱི་གནས་རྩིས་ཚུ་སྐབས་ཐོབ་ཀྱི་གོང་ཚད་དང་འཁྲིལ་གཅིག་མཚུངས་བཟོ་དགོ་པའི་གི་གྲོས་འདེབས་ཕུལ་ཡི། ཏེ་དངུལ་རྩིས་བློན་པོ་གིས་ཞུ་མི་ནང་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་མར་ཕབ་འབད་བ་འདི་ཚོང་ལམ་ཡར་དྲག་གཏང་ནི་འདི་ཁག་ཆེ་བས་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་སྐྱིན་འགྲུལ་ཞུ་མི་ཚུ་རྒྱུས་མེདཔ་སྦེ་བཟོ་ནི་འདི་གཞུང་གི་འགན་ཁུར་ཨིན་ཟེར་ཞུ་ཡི། ཨིན་རུང་གནད་དོན་འདི་གུ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་གི་ཤུལ་ལས་གྲོས་དོན་འདི་ཕྱག་ཡར་སེང་གི་ཐོག་ལས་ཆ་འཇོག་མཛད་གནང་ཡི། པདྨ་གསལ་སྒྲོན་ཚེ་རིང་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་སྒྲིག་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གཞི་བསྒྱུར་གྱི་ལས་རིམ་དང་བསྟུན་ལཱ་གི་དམིགས་དོན་དང་གནས་སྟངས་ཆ་འདྲཝ་སྦེ་ཡོད་མི་ལྷན་ཁག་དང་ལས་སྡེ་ཚུ་མཉམ་འབྲེལ་ཡར་དྲག་གཏང་ནི་གི་དོན་ལུ་གཅིག་ཁར་བསྡོམ་ནི་ཨིན་མས། ལྷན་ཚོགས་ཀྱིས་བཀོད་མི་ནང་ད་རེས་ཁོང་གི་ཁ་ཐུག་ལས་ལྷན་ཁག་དང་ལས་སྡེ་ག་དང་ག་ར་གཅིག་ཁར་བསྡོམ་ནི་ཨིན་ན་བསྐྱར་ཞིབ་འབད་བའི་བསྒང་ར་ཡོད་ཟེར་ཨིན་མས། ལྷན་ཚོགས་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་གཞི་བསྒྱུར་ལས་རིམ་འདི་ལས་བརྟེན་ཏེ་གོ་གནས་ལ་ལུ་ཅིག་དགོས་མཁོ་མེདཔ་སྦེ་འགྱོ་ནི་ཨིནམ་མ་ཚད་ལཱ་གཡོག་ལ་ལུ་ཅིག་འགན་ཁུར་མང་སུ་སྦེ་ཐོན་འོང་ཟེར་ཨིན་མས། ཨ་ནི་འབདཝ་ལས་ལཱ་ཤུལ་ལེགས་ཤོམ་སྦེ་མེད་མི་ཞི་གཡོགཔ་ཚུ་དགོངས་ཞུ་ཡང་འབད་དགོཔ་ཐོན་འོང་ཟེར་ཨིན་མས། ད་རུང་ལྷན་ཚོགས་ཀྱིས་བཀོད་མི་ནང་ཞི་གཡོགཔ་ཚུ་གིས་ཞབས་ཏོག་ལེགས་ཤོམ་སྦེ་ཞུ་ཚུགས་ནིའི་དོན་ལས་ཞི་གཡོགཔ་ཚུ་ལུ་སེམས་ཤུགས་མཐུན་རྐྱེན་བྱིན་ཐབས་ལུ་འཛིན་སྐྱོང་དང་འཐུས་ཀྱི་ལམ་ལུགས་ཚུ་ཡང་ལེགས་བཅོས་འབད་དོ་ཟེར་ཨིན་མས། ཏེ་ལྷན་ཚོགས་ཀྱིས་གཞི་བསྒྱུར་གྱི་ལས་རིམ་འདི་ག་དེ་མགྱོགས་མགྱོགས་འགོ་བཙུགས་ཏེ་སང་ཕོད་ཀྱི་ལོ་མཇུག་བསྡུ་ཁམས་ལས་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། རྒྱལ་ཁབ་ནང་ཌོརོན་ཟེར་མི་འཕྲུལ་ཆས་འདི་ཡོངས་གྲགས་ཐོན་དོ་ཡོདཔ་ད་དེ་ཡང་འཕྲུལ་ཆས་འདི་ལས་བརྟེན་ཏེ་གནས་དུས་སུ་དུས་ཚོད་ཁར་ཐོབ་དོ་ཡོདཔ་མ་ཚད་ཉེན་ཁ་ཆེ་བའི་ས་གོ་ཚུ་ནང་ལས་ཕར་ཡང་ལག་ལེན་འཐབ་ཚུགས་མི་ལུ་བརྟེན་ཏེ་ཨིན་མས། ཏེ་འཕྲུལ་ཆས་འདི་ཁག་ཆེཝ་སྦེ་བརྩི་མི་དང་བསྟུན་འཕྲལ་ཁམས་ཅིག་ཁར་ལུ་ཐིམ་ཕུག་ལུ་སྦེ་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་འཛམ་གླིང་བཟའ་སྤྱོད་ལས་རིམ་དང་མཉམ་འབྲེལ་འབད་དེ་རྐྱེན་ངན་མར་ཕབ་འབད་ནི་ནང་ལུ་འབྲེལ་བ་ཡོད་མི་ལས་སྡེ་ག་ར་ལུ་བདུན་ཕྲག་གཅིག་གི་རིང་ལུ་སྦྱོང་བརྡར་ཅིག་བྱིན་ནུག། སྦྱོང་བརྡར་འདི་ནང་རྐྱེན་ངན་འཛིན་སྐྱོང་ལས་ཁུངས་ནང་ལས་འགོ་དཔོན་དང་རྒྱལ་གཞུང་འབྲུག་གི་འགག་སྡེ་དེ་ལས་རྒྱལ་གཞུང་བསྟན་སྲུང་དམག་སྡེ་ཚུ་གིས་བཅའ་མར་གཏོགས་ཏེ་འདུག། ཏེ་རྐྱེན་ངན་ཚུ་བྱུང་བའི་སྐབས་གདོང་ལེན་འབད་ཐངས་ཀྱི་ཐོག་ལུ་འགྲེམས་སྟོན་ཅིག་འབད་བའི་སྐབས་འགོ་དཔོན་ཚུ་ལུ་འཕྲུལ་ཆས་འདི་ག་དེ་སྦེ་ལག་ལེན་འཐབ་ནི་ཨིན་ན་གི་སྐོར་ལས་ལག་ལེན་དངོས་བསྟར་སྦེ་སྟོན་བྱིན་ནུག། དེའི་སྒང་ཁོང་ཆ་ཁྱབ་དབང་འཛིན་དང་འཕྲུལ་ཆས་བཏང་མི་དེ་ལས་ཨེ་ཅི་གི་སྡེ་ཚན་ཟེར་སྡེ་ཚན་གསུམ་ལུ་བགོ་བཀྲམ་འབད་དེ་ཡོདཔ་ཨིན། ཏེ་ཤི་མི་གི་བརྡ་མཚོན་ལུ་རས་བྱང་དམརཔོ་དང་ནདཔ་སྟོན་མི་གི་བརྡ་མཚོན་ལུ་རས་བྱང་སེརཔོ་དེ་ལས་ཉེན་སྲུང་དང་ལྡན་མི་ལུ་རས་བྱང་ཧོནམ་འབག་མི་སྡེ་ཚན་ཚུ་ས་གཞི་ཨེ་ཀར་1་དེ་ཅིག་ནང་ཡིབ་བཞག་ནུག། དེ་ལས་ཨེ་ཅི་འབད་མི་སྡེ་ཚན་གྱིས་འཕྲུལ་ཆས་བཏང་མི་གི་སྡེ་ཚན་ལུ་དགོས་མཁོ་དང་འཁྲིལ་ཏེ་འཕྲུལ་ཆས་ཚུ་ཕུལ་དགོ་པའི་བཀོད་རྒྱ་བྱིན་ཡི། ཏེ་འཕྲུལ་ཆས་འདི་ནང་ལས་ཐོབ་པའི་པར་ཚུ་ཨེ་ཅི་སྡེ་ཚན་གྱིས་ཨེ་ཅི་འབད་བའི་ཤུལ་མ་སྲོག་སྐྱབས་ཀྱི་དང་ལེན་འབད་ནི་གི་དོན་ལས་དབང་འཛིན་གྱི་སྡེ་ཚན་ལུ་བཏང་སྟེ་ཡོདཔ་ཨིན། We teach them how the drones are flown. ང་བཅས་ཀྱིས་ཁོང་ཆ་ཁྱབ་ལུ་འཕྲུལ་ཆས་འདི་ག་དེ་སྦེ་འཕུར་དགོཔ་ཨིན་ན་དང་དེ་ནང་ལུ་ཆ་ཤས་ག་ཅི་ར་ཡོདཔ་ཨིན་ན། དེ་ལས་ཅ་ཆས་ག་བཟུམ་ཅིག་ར་ལག་ལེན་འཐབ་ཨིན་ན་ཚུ་ཉིནམ་ཕྱེད་དང་གསུམ་དེ་ཅིག་གི་རིང་སྟོན་བྱིན། དེ་འབདཝ་ལས་ད་རེས་ཁོང་ཆ་ཁྱབ་ཀྱིས་ལག་ལེན་དངོས་བསྟར་ནང་ལེགས་ཤོམ་སྦེ་འབད་ཚུགས་མི་འདི་དེ་ལས་བརྟེན་ཏེ་ཨིན། And they were very good in catching up the practical part. ཨིན་རུང་ད་རེས་གཞུང་གི་ཡིག་ཚང་ཚུ་རྐྱངམ་ཅིག་མ་གཏོགས་སྒེར་གྱི་མི་ངོམ་ཚུ་ལུ་འཕྲུལ་ཆས་ཌོརོན་ཚུ་འཕུར་ཆོག་པའི་གནང་བ་མེདཔ་ཨིན། ཨིན་རུང་འབྲུག་ཞི་བའི་མཁའ་འགྲུལ་དབང་འཛིན་གྱིས་ད་རེས་ཡོད་པའི་སྒྲིག་གཞི་འདི་འཕྲི་སྣོན་འབད་ནི་ལུ་ལྟ་བའི་བསྒང་ར་འདུག། For now, the existing regulation requires ད་རེས་ཀྱི་སྒྲིག་གཞི་ནང་འཕྲུལ་ཆས་ཌོ་རོན་ལག་ལེན་འཐབ་མི་ཚུ་གིས་ཁྱད་ཚད་ཚུ་ག་ར་སྒྲུབ་དགོཔ་སྦེ་ཡོདཔ་ལས་ཞི་བའི་མཁའ་འགྲུལ་དབང་འཛིན་ནང་ལས་ཉོ་མི་ཚུ་ལེན་དགོཔ་སྦེ་ཡོདཔ་ཨིན། ཨིན་རུང་ང་བཅས་ཀྱིས་ད་རེས་ཀྱི་སྒྲིག་གཞི་འདི་འཕྲི་སྣོན་འབད་བའི་སྒང་ར་ཡོད་མི་དང་བསྟུན་དོན་ཚན་གསརཔ་ཅིག་བཙུགས་དགོ་པའི་གྲོས་འཆར་བཀོད་དོ། དེ་ཡང་གློ་བུར་གྱི་གནས་སྟངས་ནང་འཕྲུལ་ཆས་ལག་ལེན་འཐབ་མི་ཚུ་གིས་འབྲུག་ཞི་བའི་མཁའ་འགྲུལ་དབང་འཛིན་ནང་ལས་ངག་ཐོག་གི་གནང་བ་ལེན་པའི་ཤུལ་མ་འཕྲུལ་ཆས་འདི་ལག་ལེན་འཐབ་ཚུགསཔ་སྦེ་བཟོ་ནི་འདི་ཨིན། Permission from the head of authority, Bhutan Civil Aviation Authority. ཏེ་འཕྲུལ་ཆས་འདི་མཐའ་ཟུར་དང་མི་གིས་འགྱོ་མ་ཚུགས་པའི་ས་གོ་ཚུ་ནང་ཡང་འཕུར་ཚུགས་དོ་ཡོདཔ་ལས་མི་མང་གི་ཉེན་སྲུང་དང་ཐོན་ཁུངས་ཚུ་འཇོན་ཐང་ཅན་ཅིག་སྦེ་གཡོག་བཀོལ་ཚུགས་དོ་ཡོདཔ་ཨིན། With drone, we can assess the area. འཕྲུལ་ཆས་འདི་ལས་བརྟེན་མི་ཚུ་གིས་རྐང་སྟོང་སྦེ་དང་ཡང་ན་འཁོར་ལམ་ཚུ་བསུབ་མི་ལུ་བརྟེན་འགྱོ་མ་ཚུགས་པའི་ས་གོ་ཚུ་ཡང་བལྟ་ཚུགས། དེ་འབདཝ་ལས་ང་བཅས་ཀྱིས་འཕྲུལ་ཆས་འདི་བརྟག་ཞིབ་མགྱོགས་སུ་ཅིག་སྦེ་འབད་ནི་དང་སྲོག་སྐྱབས་འབད་མི་ཚུ་བཏང་ནི་དེ་ལས་སྨན་བཅོས་དང་བཟའ་འཐུང་གི་རིགས་ཚུ་བསྐྱལ་ནི་ནང་ལག་ལེན་འཐབ་ཚུགས་ནི་བཟུམ་ཅིག་འདུག། Responding in sense, doing the rapid assessment. ཏེ་འཕྲུལ་ཆས་ཌོ་རོན་ཚུ་ལག་ལེན་འཐབ་མི་འདི་གིས་རྐྱེན་ངན་ཚུ་བྱུང་བའི་སྐབས་ཉམས་རྒུདཔ་ཚུ་དུས་ཡུན་ཐུང་ཀུ་ཅིག་ནང་ར་འཚོལ་ཐོབ་ནི་ལུ་ལྷན་ཐབས་བྱུངམ་ཨིན་མས། དེ་བཟུམ་སྦེ་སྲོག་སྐྱབས་འབད་མི་ཚུ་གིས་སྲོག་སྐྱབས་ཀྱི་ལཱ་ཚུ་འབད་བའི་སྐབས་ལམ་ག་ཏེ་ལས་འགྱོ་དགོཔ་ཨིན་ན་གི་ཐད་ཁར་ཁག་ཆེ་བའི་བརྡ་དོན་ཚུ་ཡང་བྱིན་ཚུགས་དོ་ཡོདཔ་ཨིན། དེ་བཞིན་རྐྱེན་ངན་འདི་ནམ་འབྱུང་འོང་ག་ཏན་ཏན་སྦེ་སླབ་མི་ཚུགས་ནི་ཨིན་རུང་དེ་བཟུམ་གྱི་སྦྱོང་བརྡར་ལས་བརྟེན་འབྲེལ་ཡོད་ཉེན་ཁ་དང་དེ་ལས་བརྟེན་པའི་བྱེམ་ཚུ་ཧ་ལམ་གྱིས་ར་མར་ཕབ་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཏེ་སོབ་སོབ་ཀྱི་ཟླཝ་གསུམ་མ་ལངམ་ཅིག་གི་ནང་འཁོད་རྒྱལ་ཁབ་ནང་ལུ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ས་ཏེ་ཡོདཔ་ཨིན། ལས་རིམ་དེ་ཡང་བདེ་སྲུང་རྒྱལ་ཡོངས་ཞབས་ཏོག་དང་སོ་ནམ་ལྷན་ཁག་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱལ་ཡོངས་ཤིང་འབྲས་ཀྱི་ལྕངམ་བཙུགས་ནི་གི་ལས་རིམ་དེ་ཡང་གཞུང་འབྲེལ་དུ་ཁ་ཙ་ཆུ་ཁ་རྫོང་ཁག་བོང་སྒོ་རྒེད་འོག་ནང་སྦེ་མཇུག་བསྡུ་ཡོདཔ་ཨིན། ལས་འགུལ་འདི་ཡང་བཟའ་འཐུང་ཉེན་སྲུང་གི་རྒྱལ་ཡོངས་དམིགས་ཡུལ་འགྲུབ་ནི་ལུ་ལྷན་ཐབས་འབད་ནི་དང་ཞིང་ལཱ་འབད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་དམིགས་གཏད་བསྐྱེད་དེ་ཨིན་མས། ལས་རིམ་གྱི་སྐབས་ལུ་སྡེ་སྲུབ་2000ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཤིང་འབྲས་ཚུ་ཡང་ཚལ་ལུ་དང་ཌེ་གཱོན་ཕུ་རུཊ་ཨལ་མོནཌ་དང་ལི་དེ་ལས་ཁམ་དང་གུ་ལི་ཚུ་ཨིན་མས། ཏེ་ལས་འགུལ་གྱི་དོན་ལུ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་སྡེ་སྲུབ་200དེ་ཅིག་ལུ་སྦྱོང་བརྡར་ཚུ་བྱིན་ནུག། ས་གོ་ནང་ཕར་ལུ་ཨ་ནི་ལཱ་འདི་ཚུ་འབད་བར་འགྱོཝ་ད་ལུ་ཏེ་ས་གོ་ག་ཅི་བཟུམ་ནང་ལུ་ངོས་འཛིན་འབད་དགོཔ་ཨིན་ན་ཏེ་དེ་བཟུམ་སྦེ་དེ་ལས་ད་དེ་ནང་ལུ་ཤིང་གི་ལྕངམ་འདི་ཚུ་འབག་སྟེ་སྦེ་ཏེ་བཙུགས་ནི་གི་འབདཝ་ད་ལུ་ཏེ་ས་གོ་འདི་ཚུ་ག་དེ་སྦེ་ཨིན་ན་དོང་གི་རིང་ནམ་ཏེ་ཚད་ཨ་ནི་ཚུ་ག་ར་ཏེ་དེ་ནང་ལུ་ལུད་ག་ཅི་བཟུམ་སྦེ་བླུག་དགོཔ་ཨིན་ན་ཏེ་ཨ་ནི་ཚུ་ག་ར་རུང་སྦྱོང་བརྡར་མ་བཏུབ་བཏུབ་སྦེ་ཏེ་གནང་ཡི་ཟེར་ཞུ་ནི་སྦེ་ཨིན། ཏེ་སོ་ནམ་ལྷན་ཁག་གི་ཁ་ཐུག་ལས་འབྲུག་ལུ་ཤིང་འབྲས་ག་ཅི་བཟུམ་ར་འོས་འབབ་ཡོད་ག་ཞིབ་འཚོལ་ཡོངས་རྫོགས་ཅིག་འགོ་འདྲེན་འཐབ་ནུག། ཁ་མཐོ་ས་གི་ཤིང་འབྲས་ཨིན་པ་ཅིན་400,000ལྷག་ཙམ་ཅིག་དང་དེ་ལས་ང་བཅས་ར་གི་ཁ་དམའ་ས་གི་ཨིང་སྐད་ནང་ཨིན་པ་ཅིན་སབ་ཊོ་པི་ཀལ་སླབ་མི་འདི་ནང་ལུ་600,000དང་ཅིག་ལྷག་ཙམ་ཅིག་ང་བཅས་ར་གི་ཡོངས་བསྡོམས་ཀྱི་ས་ཡ་117,000དང་ཅིག་ང་བཅས་ར་གིས་ཉིནམ་ད་རིས་ལས་བཙུགས་ཚར་ཡི་ཟེར་ཞུ་ནི་ལགས། ལོ་དག་པ་ཅིག་གི་རྒྱབ་ལས་ཤིང་འབྲས་ཀྱི་ཤིང་ཚུ་རྡོག་མ་བཏགས་ཏེ་མི་སེར་ཚུ་གི་འོང་འབབ་ཡར་སེང་འབད་དེ་གྲོང་གསེབ་ཀྱི་དཔལ་འབྱོར་འདི་ཡར་དྲག་བཏང་ཚུགས་ནི་ཨིན་མས། ད་ང་བཅས་ར་གི་ཏེ་ད་མི་སེར་གྱི་ཉོ་སྟེ་གིས་སྦེ་འབད་དགོཔ་བཟུམ་ཅིག་འབད་བ་ཅིན་ཏེ་དང་པ་ཅིག་གི་ཤིང་གི་ལྕངམ་གི་ཏེ་ད་སོན་ཆ་འདི་ཐོབ་ནི་འདི་དཀའ་ལས་ཚ་ཡི་ལགས། ཐོབ་སྟེ་གིས་འབད་དེ་འབད་རུང་ང་བཅས་ཀྱི་སྤུས་ཚད་འདི་ཏེ་ད་རེས་བཟུམ་ཅིག་ཐོབ་མི་ཚུགས་ལགས། ཏེ་གཉིས་པ་སོངམ་ད་ལུ་ཏེ་ད་རེས་སྡེ་སྲུབ་ཀྱིས་དེ་སྦེ་ང་བཅས་རྒྱལ་ཡོངས་ཀྱི་ཤིང་ཆ་བཙུགས་སྦེ་འབདཝ་ད་ལུ་བཙུགས་ཐངས་དང་ལག་ལེན་འཐབ་ཐངས་ཀྱི་འདི་ང་བཅས་ཀྱི་ས་དང་གནམ་གྱི་ཁྱད་པར་ཧེ་མ་ང་བཅས་ཀྱིས་འབད་མི་དང་ཏེ་ད་རེས་རུང་ཡར་ལས་མར་འོང་སྦེ་འབད་བའི་བར་ན་ལུ་ཁྱད་པར་འདི་ས་དང་གནམ་སྦེ་ར་ཐོན་ཡར་སོ་ཡི་ལགས། བོང་སྒོ་རྒེད་འོག་གི་མི་སེར་དང་འགོ་ཁྲིདཔ་ཚུ་བཟུམ་སྦེ་ར་རྒྱལ་ཁབ་ནང་འཁོད་ལས་ཞིང་ལཱ་འབད་མི་ཚུ་གིས་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་རྒྱལ་ཁབ་ནང་བཟའ་འཐུང་གི་དོན་ལུ་ཐབས་ཤེས་འོས་ལྡན་ལྡན་ཅིག་ཨིནམ་སྦེ་བཤད་ཅི། དེ་ཡང་ད་རེས་ནད་ཡམས་ཀྱི་གནས་སྟངས་ནང་ཨིན་པའི་ཁར་ར་ཤི་ཡ་དང་ཡུ་ཀེ་རེན་གྱི་དམག་འཁྲུག་ལས་བརྟེན་འཛམ་གླིང་ནང་བཟའ་འཐུང་གི་གོང་ཚད་ཚུ་ཡར་སེང་འགྱོ་བའི་དུས་ཚོད་ཁར་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་བསོད་ནམས་དཔལ་འབྱོར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཀ་བཞི་རྒེད་འོག་ཀླུ་གཡུས་ཚན་ནང་ལུ་ལོ་ལྔ་དེ་ཅིག་གི་ཧེ་མ་ལས་སོ་ནམ་ཞིང་ལཱ་ཚུ་ག་ར་རང་བཞིན་སྨན་པའི་སོ་ནམ་ལཱ་སྦེ་འགོ་བཙུགས་པའི་ཤུལ་ད་རེས་གྲུབ་འབྲས་ལེགས་ཤོམ་སྦེ་ཐོན་དོ་ཡོདཔ་ཨིན་མས། ཏེ་སྤྱི་ལོ་2018ལུ་སོ་ནམ་ལས་ཁུངས་ཀྱིས་ཀླུ་གཡུས་ཚན་འདི་རང་བཞིན་སོ་ནམ་ལཱ་གི་དཔེ་སྟོན་གྱི་གཡུས་ཚན་ཅིག་སྦེ་ངོས་འཛིན་འབད་ཡོདཔ་ད་དེ་ཡང་ཐོག་མ་འདྲཝ་ཚུ་གི་ལཱ་འབད་དེ་འོང་འབབ་བཟོ་ཞིནམ་ལས་མི་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ཐབས་ལུ་ཨིན་མས། ཀླུ་གཡུས་ཚན་འདི་ནགས་ཚལ་འཐུ་འབག་པ་གིས་མཐའ་འཁོར་ཏེ་གོང་འཕེལ་ག་ནི་ཡང་མ་འགྱོ་ལུས་ཡོདཔ་ལས་ལོ་ཁལ་སྐོར་ཅིག་གི་ཧེ་མ་མི་སེར་ཚུ་གོ་སྐབས་ལེགས་ཤོམ་འཚོལ་ཏེ་ས་ཁ་དམའ་ས་ལུ་གཞིས་སྤོ་འགྱོ་ནི་འགོ་བཙུགས་ནུག། ཨིན་རུང་ས་གནས་ག་ཏེ་འབད་རུང་དཀའཝ་འདི་ཅོག་ར་འཐདཔ་སྦེ་སྤྱད་དགོ་པས་ཟེར་ཞིནམ་ལས་ཁོང་ཆ་ཁྱབ་ལོ་བརྒྱད་དེ་ཅིག་གི་ཧེ་མ་ཁོང་རའི་གཡུས་ཁ་ལུ་ལོག་འོང་ནུག། ཁོང་ཆ་ཁྱབ་ཀྱིས་ལཱ་ཚུ་འགོ་ལས་ར་འབད་དེ་གྲོས་འགེལ་སྦེ་གཡུས་ཚན་འདི་བག་ཆགས་ཏོག་ཏོ་སྦེ་བཏེགས་ཏེ་ད་རེས་གཡུས་འདི་ནང་སྡོད་མི་ཁྱིམ་རྩ་དྲུག་ཡོདཔ་ཨིན་མས། ཁོང་མི་སེར་ཚུ་གིས་ལཱ་བརྩོན་ཤུགས་བསྐྱེད་དེ་སྦེ་གཡུས་ཁ་ལུ་སོ་ནམ་ཞིང་ལམ་ཅིག་ཡང་བསལ་ཡོདཔ་ད་ཀི་ལོ་མི་ཊར་9་འབད་མི་སོ་ནམ་ཞིང་ལམ་འདི་ཡང་ཟད་འགྲོ་ཁོང་ར་གིས་བཏང་སྟེ་སྦེ་བསལ་ནུག། ད་རེས་ཁོང་ཆ་ཁྱབ་ཀྱིས་ཅ་དགོཔ་བཙོང་ནིའི་ལཱ་འབད་དོ་ཡོདཔ་ད་ན་ཧིང་དང་ཕྱདཔ་ད་དུས་ཅི་ཅ་དགོཔ་གི་ལོ་ལེགས་ནི་དེ་གིས་མི་སེར་ཚུ་སེམས་དགའ་སྟེ་འདུག། ནཱ་ལུ་ཏེ་ད་རང་བཞིན་སོ་ནམ་འབད་ནི་དེ་གིས་ཏེ་ཞིང་བཟུམ་སྦེ་གནམ་མེད་ས་མེད་ཀྱི་ཐོ་ཁྲལ་ཏེ་ད་མི་ཐོན་པས་ལགས། ཏེ་གནམ་མེད་ས་མེད་མ་དྲག་སྦེ་མེན་པར་ང་བཅས་བར་ན་ཁོམ་ཅིག་སྦེ་ཏེ་ད་ཡར་ཡང་མེན་མར་ཡང་མེནམ་ཅིག་སྦེ་ཏེ་སྡོད་མས་ཟེར་ཞུ་ནི་ལགས། ཏེ་ཅ་དགོཔ་གི་ཏེ་ན་ཧིང་དང་ཕྱད་པ་ཅིན་དུས་ཅི་ལས་ཏེ་གོང་ཡང་ལེགས་ཤོམ་སྦེ་ར་ཐོན་འོང་ཟེར་མནོ་བའི་རེ་བ་ཡོད་ལགས། ས་གི་བཅུད་འདི་འབད་བ་ཅིན་ལེགས་ཤོམ་འགྱོ་མི་ནི་ཧེ་མ་དང་ཕྱད་པ་ཅིན་ཅ་དགོཔ་ར་འབད་རུང་ཨ་ཙི་སྦོམ་ཐོནམ་མས་ལགས། དེ་ལས་ཨིན་མ་ར་འབད་རུང་མགུ་ཏོ་སྦོམ་སྦེ་ད། དེ་བཟུམ་སྦེ་ཁྲལ་ར་ཀེ་བ་བརྐོ་ནི་དང་ཀར་བརྔ་ནི་གི་ལཱ་ཚུ་འབད་དགོ་ནི་ཨིནམ་ད་ད་རེས་ཨེ་ཆ་ཚུ་བཙུགས་པའི་བསྒང་ཨིན་མས། གཡུས་འདི་ནང་གི་མི་སེར་ཚུ་གིས་རང་བཞིན་སོ་ནམ་ལཱ་དང་དེ་གི་ཐབས་བྱུས་ཚུ་གི་སྐོར་ལས་སྦྱོང་བརྡར་ཁག་མང་རབས་ཅིག་འབད་ནུག། ཁོང་ཆ་ཁྱབ་ཀྱིས་སླབ་མིའི་ནང་ད་རེས་ཁོང་གི་གཡུས་འདི་ཕྱིའི་མི་ཚུ་གི་དོན་ལུ་ལྷབ་སྦྱང་འབད་སའི་གཡུས་ཅིག་ལུ་འགྱུར་ཏེ་ཡོད་ཟེར་ཨིན་མས། ཨིན་རུང་ཁོང་གིས་བཤད་མིའི་ནང་རང་བཞིན་གྱི་སོ་ནམ་ལཱ་འདི་འབདཝ་ད་བརྩོན་ཤུགས་ཐེབས་བསྐྱེད་དགོ་པས་ཟེར་ཨིནམ་ད་དེ་དང་གཅིག་ཁར་ལུ་ཚོང་ལམ་གྱི་སྟབས་མ་བདེཝ་ཚུ་ཡང་ཡོདཔ་ཨིན་མས། སྦོམ་ཅིག་འབད་རུང་ང་བཅས་ནཱ་གི་སྨན་མ་ལུ་ནི་གི་ལ་ལུ་ཅིག་སྦོམ་ལ་ལུ་ཆུང་ཀུ་ལ་ལུ་བར་ན་ཨ་ནི་ཅིག་བར་ན་ཨ་ནི་སྦེ་འགྱོ་འབད་ནི་དེ་གིས་ཏེ་ཁོང་གིས་སྨན་བླུག་མི་དང་ང་བཅས་ཀྱིས་ཕྱདཔ་ད་མིག་ཏོ་གིས་བལྟཝ་ད་སྨན་བླུག་མི་འདི་འབུཔ་མ་པ་ལས་མ་རྐྱབ་ནི་དེ་གིས་སྨན་བླུག་མི་འདི་ཨ་ཙི་འཇའ་ཆི་ཆི་སྦེ་མཐོང་། ཨ་ནི་ར་འབག་ང་བཅས་འདི་ཨ་ཙི་འབུཔ་འདུག་ཟེར་སླབ་བཀོ་བཞག་འབདཝ་ལས་ང་བཅས་བཙོང་མ་ཚུགས་པས། རྫོང་ཁ་སོ་ནམ་ཁ་ཐུག་ལས་ང་བཅས་ར་ཨོར་གེ་ནིག་ས་གོ་ནང་ཨ་ནེམ་ཨིན་ཨ་ནཱ་ཨིན་ཁྱོད་ཨ་ནཱ་བཙོང་ནི་ཟེར་ནི་གི་ཏེ་ཨོར་གེ་ནིག་གི་ས་གོ་ཁ་རུ་ཁོ་ར་ངོ་རྟགས་བཀལ་ང་བཅས་ར་ས་གོ་བཟོ་བྱིན་སྦེ་འབད་བ་ཅིན་ཏེ་གནམ་མེད་ས་མེད་ཨ་ནི་ང་བཅས་ལུ་ཁེ་ཕན་འདུག་ལགས། ཨ་ནི་བཀའ་དྲིན་ཆེ། གཡུས་དེ་ནང་གི་མི་སེར་ཚུ་གིས་སོ་ནམ་ལཱ་ཚུ་ཡང་ས་ཆ་ཨེ་ཀར་12་ལྷགཔ་ཅིག་ནང་ལུ་འབད་དོ་ཡོདཔ་ཨིན་མས། ཏེ་མི་སེར་ཚུ་ལུ་ཚོང་ལམ་གྱི་དཀའ་ངལ་ཡོད་མི་དེ་སེལ་ཐབས་ལུ་ཡོད་སྲིད་སྤང་ལུ་ཡོད་པའི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཐོན་སྐྱེད་གོང་འཕེལ་དང་སྒམ་རྐྱབ་ཐངས་ཀྱི་སྦྱོང་བརྡར་ཚུ་བྱིན་ཏེ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཁོང་མི་སེར་ཚུ་གིས་ལོ་ཐོག་གི་ལཱ་ཚུ་གི་གྲས་ལས་གཙོ་བོ་ར་ཨེ་མ་དང་ཀེ་བ་ཅ་དགོཔ་དང་ཀར་གྱི་ལཱ་འབད་དོ་ཡོདཔ་ད་དེ་ནང་ལུ་རང་བཞིན་གྱི་ལུད་དང་སྨན་ཚུ་ལག་ལེན་འཐབཔ་ཨིན་མས། རང་བཞིན་སོ་ནམ་གྱི་དཔེ་སྟོན་གཡུས་ཚན་དེ་ཡང་སྤྱི་ལོ་2021་ལུ་ནང་འཁོད་ཐོན་སྐྱེད་ངོ་སྦྱོར་ལམ་ལུགས་ཀྱི་འོག་ལུ་གཞུང་འབྲེལ་དུ་ཆོག་ཐམ་ཐོབ་སྟེ་ཡོད་མི་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་གནས་ཚུལ་དེ་ཕུབ་རྒྱལམོ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལུ་ལས་རིམ་ལོག་ཕུལ་དོ་ཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ།